གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་དྲུག་པ་བཟོད་པའི་གི་ལེའུ་དེ་མར་བཤད་པའི་སྐབས་སུ་ཨིན། དེ་བཤད་པར་བྱ་བ་དེ་ལ་བཟོད་པ་བསྒོམ་པར་འོས་པ་དང་ཇི་ལྟར་བསྒོམ་པའི་ཐབས་བཤད་པ། གཉིས་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་ཁྲོ་བ་ཡུལ་གྱི་དབྱེ་བ་སྤྱིར་བསྟན་པ་དང་དེ་ལ་ཁྲོ་བ་དགག་པ། གཉིས་པ་བཤད་པའི་སྐབས་དེ་ལ་ཡང་མི་འདོད་པ་བྱེད་པ་ལ་ཁྲོ་བ་དགག་པ། འདོད་པ་གེགས་བྱེད་པ་ལ་ཁྲོ་བ་དགག་པ་གཉིས་ཡོད་པ་ལས་གཉིས་པ་བཤད་པའི་སྐབས་དེ་ལ་ཡང་དགྲ་ལ་ཉེས་པ་སྒྲུབ་པ་གེགས་བྱེད་པ་ལ་ཁྲོ་བ་དགག་པ། བདག་དང་བཤེས་ལ་ལེགས་པར་སྒྲུབ་པ་གེགས་བྱེད་པ་ལ་ཁྲོ་བ་དགག་པ་གཉིས་ཡོད་པ་ལས་སྐབས་སུ་བབ་པ་གཉིས་པ་བཤད་པའི་སྐབས་དེ་ལ་ཡང་འཇིག་རྟེན་གྱི་ཆོས་བསྟོད་གྲགས་ལ་སོགས་པ་ལ་གེགས་བྱེད་པ་ལ་ཁྲོ་བ་དགག་པ། བསོད་ནམས་ཀྱི་གེགས་བྱེད་པ་ལ་ཁྲོ་བ་དགག་པ་གཉིས་ཡོད་པ་ལས་སྐབས་སུ་བབ་པ་གཉིས་པ་བཤད་པའི་སྐབས་དེ་ལ་ཡང་ཁྲོ་བ་ཉིད་བསོད་ནམས་ཀྱི་གེགས་ཡིན་པ་དང་གནོད་བྱེད་མཐུན་རྐྱེན་ཡིན་པ་དང་དེས་ན་དེ་ལ་ཁྲོ་བ་དོར་ཏེ་གུས་པར་བྱ་བ་ཟེར་ནས་དོན་ཚན་གསུམ་ཡོད་པ་ལས་ད་སྐབས་སུ་བབ་པ་གཉིས་པ་བཤད་པའི་སྐབས་དེ་ཡང་དེ་ལ་ཡང་སེམས་ཅན་རང་གི་ཡོན་ཏན་གྱིས་གུས་པར་བྱ་བ་དང་སངས་རྒྱས་ལ་དད་པས་དེ་ལ་གུས་པར་བྱ་བ་དང་འབྲས་བུ་ལ་བརྟགས་ནས་གུས་པར་བྱ་བ་ཟེར་ནས་དོན་ཚན་གསུམ་ཡོད་པ་ལས་ད་ཁ་ཙ་གི་བར་ན་ལུ་དང་པོ་སེམས་ཅན་རང་གི་ཡོན་ཏན་གྱིས་གུས་པར་བྱ་བ་ཟེར་མི་གི་སྐོར་དེ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་སངས་རྒྱས་ལ་དད་པས་དེ་ལ་གུས་པར་བྱ་བ་ཟེར་མི་དེ་དེ་མར་བཤད་པའི་སྐབས་སུ་ཨིན་ཟེར་ཞུ་ནི་ལགས། ད་དེ་བཤད་པར་བྱ་བ་དེ་ལ་ཡང་སྟོན་པས་སེམས་ཅན་བདག་གིར་མཛད་པ་དང་བདག་ཏུ་མཛད་པ་ཟེར། དང་པོ་བཤད་པའི་སྐབས་དེ་ལ་ཡང་གུས་པར་རིགས་པའི་རྒྱུ་མཚན་དང་མ་གུས་པའི་ནོངས་པ་བཤགས་པ་ཟེར་ནས་དོན་ཚན་གཉིས་ཡོད་པ་ལས་དང་པོ་བཤད་པའི་སྐབས་ཨིན་པས། ད་གུས་པར་རིགས་པའི་རྒྱུ་མཚན་ཟེར་ད་སེམས་ཅན་དེ་ལུ་ཡང་གུས་ཞབས་འབད་དགོ་ཟེར་ཕན་བཏགས་དགོ་ཟེར་འབད་ཞིནམ་ལས་ཏེ་ད་ཁ་ཙ་གསུངས་ཡི། ད་རུང་ཡང་རྒྱུ་མཚན་གཞན་ཅིག་མར་གསུངམ་ད་ལུ་ད་གུས་ཞབས་འབད་རུང་བའི་གི་རྒྱུ་མཚན་དེ་ཚུ་གི་སྐོར་དེ་ཏེ་མར་སྟོནམ་མས་ཟེར་ཞུ་ནི། གཞན་ཡང་གཡོ་མེད་གཉེན་གྱུར་ཅིང་། ཕན་པ་དཔག་མེད་མཛད་རྣམས་ལ། སེམས་ཅན་གུས་བྱ་མ་གཏོགས་པ། གཞན་གང་ཞིག་གིས་ལན་ལོན་འགྱུར་ཟེར། ད་སེམས་ཅན་ལུ་ཡང་གུས་པར་བྱ་བའི་གི་རྒྱུ་མཚན་གཞན་ཡང་ཟེརཝ་མས། སེམས་ཅན་ལུ་གུས་ཞབས་འབད་དགོ་པའི་གི་ཟེར་ན་ཡང་འདྲ། སེམས་ཅན་གྱི་ཡིད་དགའ་བ་ཕན་བཏགས་པ་བདེ་བ་ལ་སོགས་པ་སྒྲུབ་པར་བྱ་བའི་གི་རྒྱུ་མཚན་གཞན་ཡང་ཟེར་མར་བཤད་ནི་ཟེརཝ་མས། གཡོ་མེད་གཉེན་གྱུར་ཅིང་ཟེར་བ་ཅིན་གཡོ་མེད་ཟེར་བ་ཅིན་ད་གཡོ་སྒྱུ་མེད་པ། གཡོ་བ་དང་སྒྱུ་བ་གཡོ་སྒྱུ་གཉིས་ཀ་མེད་པའི་སྒོ་ནས་ཨ་ནི་སེམས་ཅན་ཐམས་ཅད་ཀྱི་གཉེན་དང་མཛའ་བཤེས་ཉིད་དུ་གྱུར་ཞིང་། ཕན་པ་དཔག་མེད་མཛད་རྣམས་ལ་ཟེར་བ་ཅིན་ཕན་པ་དཔག་ཏུ་མེད་པ་མཛད་མི་ག་སྨོ། སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཨིན་གསུངསམ་མས། ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་སེམས་ཅན་ཐམས་ཅད་ཀྱི་གཉེན་དང་གྲོགས་བཟུམ་སྦེ་མཛའ་བཤེས་གྲོགས་པོ་བཟུམ་སྦེ་ཕ་མ་དང་སྤུན་ཆ་བཟུམ་སྦེ་དེ་ལྟར་ཨིན་གསུངསམ་མས། སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ། ད་ཨ་ནི་སྦེ་གྱུར་ཞིནམ་ལས་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་སེམས་ཅན་དེ་ཚུ་ལུ་ཡང་ཕན་པ་དཔག་ཏུ་མེད་པ་ཅིག་དེ་སྦེ་མཛད་གནང་བས་གསུངསམ་མས། ཨ་ནི་དེ་ཚུ་ལུ་གསུངསམ་མས། ཕན་པ་དཔག་མེད་མཛད་རྣམས་ལ། སེམས་ཅན་གུས་བྱ་མ་གཏོགས་པ། གཞན་གང་ཞིག་གིས་ལན་ལོན་འགྱུར་ཟེར་ག་ལས། ད་ཨ་ནི་དེ་ཚུ་ལུ་ཡང་ད་བཀའ་དྲིན་དྲིན་ལན་དེ་འཇལ་དགོ་པ་ཅིན། ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་སེམས་ཅན་ཐམས་ཅད་ལུ་རང་གི་གཉེན་བཟུམ་སྦེ་རང་གི་ཕ་མ་བཟུམ་སྦེ་རང་གི་བུ་གཞི་བཟུམ་སྦེ་རང་གི་སྤུན་ཆ་ཅིག་བཟུམ་སྦེ་རང་གི་ཆ་རོགས་ཅིག་བཟུམ་སྦེ་འབད་ཞིནམ་ལས་ཕན་པ་ རྣམ་པ་སྣ་ཚོགས་ཅིག་གི་ཐོག་ལས་སྦེ་ཏེ་ད་ཕན་བཏགས་ཏེ་གི་ཡོད་ཟེར་མས། ཐབས་ཤེས་རྣམ་པ་སྣ་ཚོགས་ཅིག་གི་ཐོག་ལས་ཕན་བཏགས་པས། ཨ་ནི་གི་དྲིན་ལན་དེ་ཕར་འཇལ་དགོ་གི་བསམ་པ་ཡོདཔ་འདྲ་བཟུམ་ཅིག་འབད་བ་ཅིན་ཏེ་ད་སེམས་ཅན་མགུ་བྱ་མ་གཏོགས་པ། གཞན་གང་གཞན་གྱིས་ལེ་ལན་འཇལ། ཨ་ནི་བཀའ་དྲིན་དྲིན་ལན་དེ་སེམས་ཅན་ཕར་ལུ་འབོ། ད་སེམས་དགའ་རུ་བཅུག་པ། འདོད་པ་ཚིམ་པ། ཕན་བཏགས་པ། ཨ་ནི་བཟུམ་གྱི་ཐབས་ཤེས་ཅིག་གིས་མ་གཏོགས་པ་གཞན་གང་ཞིག་གིས་ལེ་ལན་འཇལ་ཟེར་ག་ལས་གཞན་ཐབས་ཤེས་ག་ཅི་བཟུམ་ཅིག་གིས་ཏེ་ཁོང་ཆ་ཁྱབ་ཀྱི་བཀའ་དྲིན་དྲིན་ལན་འདི་འཇལ་ནི་སྨོ། འཇལ་མི་ཚུགས་ཟེར་མས། ཨ་ནི་འབདཝ་ད་ལུ་སེམས་ཅན་ཐམས་ཅད་ལུ་ཕན་པ་དཔག་ཏུ་མེད་པ་མཛད་མི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་དྲིན་ལན་འདི་འཇལ་དགོ་པ་ཅིན་སེམས་ཅན་ལུ་ཕན་བཏགས་དགོ་ཟེར་གསུངས་མས། སེམས་ཅན་ལུ་མགུ་བར་བྱ་དགོ་ཟེར། འོང་ཡ། ད་ཨ་ནི་འབད་ནི་དེ་གིས་སེམས་ཅན་ལུ་མགུ་བར་བྱ་དགོ་པའི་རྒྱུ་མཚན་གཞན་ཡང་ད་སངས་རྒྱས་བཅོམ་ལྡན་འདས་ཀྱི་བཀའ་དྲིན་དྲིན་ལན་ལུ་བསམ་ཞིནམ་ལས་སེམས་ཅན་ལུ་མགུ་བར་བྱ་དགོ་ཟེར་གསུངས་མས། ད་རུང་འཕྲོ་མཐུད་དེ་གིས། གང་ཕྱིར་སྐུ་གདུང་མནར་མེད་གྱུར་པ་ལ། དེ་ལ་ཕན་བཏགས་ལེ་ལན་འགྱུར་བས་ན། དེ་བས་སྡིག་དང་གནོད་ཆེན་བྱས་ན་ཡང་། ཐམས་ཅད་བཟང་དགུ་ཞིག་ཏུ་སྤྱད་པར་བྱ། ཟེར། གང་ཕྱིར་སེམས་ཅན་གང་གི་ཆེད་དུ་ཟེར། སེམས་ཅན་དེ་ཚུ་གི་ཆེད་དུ་ཟེར་བའི་དོན་དག་གང་གི་ཕྱིར་ཟེར་བ་ཅིན། སེམས་ཅན་གང་གི་ཆེད་དུ་སྐུ་གདུང་ཟེར་བ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་རང་གི་སྐུའི་ཆ་ཤས་དེ་ཚུ་ཡང་དབང་པོ་ཡན་ལག་ལྔ་དང་བཅས་པ་ག་ར་སེམས་ཅན་གྱི་དེ་ཚུ་ཕར་སྦྱིན་པ་གཏོང་། ད་ཨ་ནི་སྦེ་མཛད་གནང་མི། དེ་བཟུམ་སྦེ་མར་དམྱལ་བའི་ཁམས་མནར་མེད་ནང་ལུ་ཡང་བྱོན་ཞིནམ་ལས་སེམས་ཅན་དེ་ཚུ་ལུ་ཡང་ཕན་བཏགས་པས་གསུངས་མས། ཨ་ནི་སྦེ་འབད་མི་དེ་གི་ཚུ་གིས་ད་ཨ་ནི་སྦེ་འབད་མི་དེ་ག་སྨོ། སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཨིན། ད་ཨ་ནི་བཟུམ་གྱི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ཡང་ད་དྲིན་ལན་དེ་འཇལ་དོ་ཡོད་པ་ཅིན་དེ་ལ་ཕན་བཏགས་ལེ་ལན་འགྱུར་བས་ཟེར་བ་ཅིན་སེམས་ཅན་དེ་ཚུ་ལུ་ཕན་བཏགས་པ་ཅིན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་བཀའ་དྲིན་དྲིན་ལན་དེ་ཏེ་འཇལ་ཚུགསཔ་ཨིན་གསུངས་མས། དེ་བས་སྡིག་དང་གནོད་ཆེན་བྱས་ན། རྒྱུ་མཚན་དེ་འབད་ནི་དེ་གིས་གསུངས་མས། དེ་བས་རྒྱུ་མཚན་དེ་འབད་ནི་དེ་གིས་སྡིག་དང་ཟེར་བ་ཅིན་སེམས་ཅན་དེ་ཚུ་གསུངས་མས། སེམས་ཅན་དེ་ཚུ་གིས་གནོད་ཆེན་བྱས་ན་ཡང་ཟེར་ག་ལས་རང་ལུ་ཡང་ད་ལུས་དང་ལོངས་སྤྱོད་ལ་སོགས་པ་ལུ་གནོད་པ་ཆེན་པོ་ག་དེ་སྦེ་འབད་དེ་གི་འབད་སོ་ཅི་རུང་ཐམས་ཅད་བཟང་དགུ་ཞིག་ཏུ་སྤྱད་པར་བྱ། ཨ་ནི་ཚུ་ག་ར་བཟང་པོ་ཨིན་ཟེར་མནོ་བསམ་བཏང་ཞིནམ་ལས་དེ་ལས་བཟོད་པ་སྒོམ། དེ་རུ་གི་ལན་ལུ་ཡང་ཕན་བཏགས། ད་ཨ་ནི་སྦེ་འབད་དགོ་ཟེར་གསུངས་མས། ད་ཨ་ནི་འབད་བ་ཅིན་ད་རང་ལུ་ཕན་པ་དཔག་ཏུ་མེད་པ་མཛད་མི་ད་རང་གི་ཆེད་དུ་ལུ་ཡང་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་སྐུའི་ཆ་ཤས་དེ་ཚུ་ཡང་མར་གཏོང་། སྦྱིན་པ་གཏོང་། དེ་ལས་མར་སེམས་ཅན་གྱི་ཆེད་དུ་ལུ་ཡང་དམྱལ་བ་མནར་མེད་ལུ་ཡང་བྱོན་ཞིནམ་ལས་ཏེ་དེ་སྦེ་དཀའ་བ་དང་དཀའ་སྤྱད་མཛད་ནུས་མི་སངས་རྒྱས་དང་བྱང་ཆུབ་སེམས་དཔའ་གི་དྲིན་ལན་འདི་ཏེ་སེམས་ཅན་དེ་ཚུ་ལུ་ཕན་བཏགས་པ་ཅིན་ཏེ་དྲིན་ལན་འདི་འཇལ་ཚུགས་ཟེར་གསུངས་མས། དེ་འབད་ནི་དེ་གིས་སེམས་ཅན་དེ་ཚུ་གིས་རང་ལུ་ཏེ་རྒྱུ་ནོར་ལོངས་སྤྱོད་ཀྱི་ཐོག་ལུ་ལུས་དང་ལོངས་སྤྱོད་ཐོག་ཚུ་ལུ་གནོད་པ་ཆེན་པོ་ག་དེ་སྦེ་འབད་དེ་གི་འབད་སོ་ཅི་རུང་དེ་ལུ་ཡང་ཁོང་མ་ཁྲོ་བར་ཙིགཔ་མ་ཟ་བར་བཟོད་པ་སྒོམ་ཞིནམ་ལས་ཏེ་དེ་ཚུ་ལུ་ཡང་ཕན་བཏགས་དགོ་ཟེར་གསུངས་མས། ཡ། རེ་ཞིག་བདག་གིས་བྱས་གྱུར་ཉེས་བྱས་ནི། གང་ཕྱིར་རང་གི་སྐུ་ལའང་མི་གཟིགས་པ། དེ་ལ་རྨོངས་པ་བདག་གིས་ཇི་ལྟར་ན། ང་རྒྱལ་བྱ་ཞིང་བྲན་གྱི་དངོས་མི་བྱ། ཟེར་གསུངས་མས། རེ་ཞིག་ཟེར་བ་ཅིན་ཐོག་མ་མེད་པ་ནས་ཚར་གཅིག། རེ་ཞིག་ཐོག་མ་མེད་པ་ནས་བདག་གིས་བྱས་གྱུར་ཟེར་བ་ཅིན་སོ་སོ་གིས་བྱས་པར་གྱུར་པ་ཟེར་བའི་དོན་དག་ཨིན། བྱས་ཟེར་འདུག་གོ། བྱས་པར་གྱུར་པ་ཟེར་བའི་དོན་དག་ཨིན། ད་ནཱ་ཚིག་དེ་བསྡུ་བཞག་བཞགཔ་མས། བྱས་ཟེར་བ་ཅིན་བྱས་པར་གྱུར་པ། ད་བྱས་པར་གྱུར་པ་ཟེར་བའི་དོན་དག་ག་ཅི་སྨོ་ཟེར་བ་ཅིན་རང་གི་སྐྱབས་ཉིད་དུ་གྱུར་པ། རང་གི་མགོན་སྐྱབས་གཅིག་པུ་ཉིད་དུ་གྱུར་པ། ད་ག་སྨོ། ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་མས། རེ་ཞིག་བདག་གིས་བྱས་གྱུར་ཉེས་བྱས་ནི་ཟེར་བ་ཅིན་ཐོག་མ་མེད་པ་ནས་རང་གི་སྐྱབས་དང་མགོན་ཉིད་དུ་གྱུར་པ་སངས་རྒྱས་བཅོམ་ལྡན་འདས་དེ་ཚུ་གིས་ཀྱང་གང་ཕྱིར་རང་གི་སྐུ་ལའང་མི་གཟིགས་པ། སེམས་ཅན་གང་གི་ཆེད་དུ་སེམས་ཅན་དེ་ཚུ་གི་ཆེད་དུ་ལུ་ཡང་རང་གི་སྐུ་གཟུགས་ལུ་ཡང་ད་ཕངས་པ་མེད་པ་ཕངས་སེམས་མེད་པ་ཨ་ནི་ལུ་མ་གཟིགས་པ་འབད་ཞིནམ་ལས་ད་སེམས་ཅན་དེ་ཚུ་གི་མཐའ་དོན་ལུ་དམིགས་ཞིནམ་ལས་དེ་སྦེ་མཛད་གནང་མས། ཨ་ནི་འབདཝ་ད་ལུ་དེ་ལ་རྨོངས་པ་བདག་གིས་ཇི་ལྟར་ན། ཨ་ནི་འབདཝ་ད་ལུ་ད་སངས་རྒྱས་བཅོམ་ལྡན་འདས་ཀྱིས་སེམས་ཅན་གྱི་དོན་སུ་དེ་སྦེ་མཛད་གནངམ་མས། ད་ཨ་ནི་འབདཝ་ད་ལུ་ད་སེམས་ཅན་འདི་ཚུ་ལུ་དེ་ལ་སེམས་ཅན་འདི་ཚུ་ལུ་རྨོངས་པ་བདག་གིས་ཇི་ལྟར། ག་ཅི་ཡང་མ་ཤེས་པའི་གི་རྨོངས་པ་ང་། རྨོངས་པ་ང་གིས་ཇི་ལྟར་ན་ག་དེ་སྦེ་ཏེ་ང་རྒྱལ་འབད་ནི་སྨོ་གསུངསམ་མས། སེམས་ཅན་འདི་ཚུ་ལུ་ཡང་ང་རྒྱལ་བྱ་ཞིང་ཏེ་ང་རྒྱལ་ག་དེ་སྦེ་འབད་ནི་སྨོ་གསུངསམ་མས། བྲན་གྱི་དངོས་མི་བྱ། ག་ཅི་སྦེ་ད་ཁོང་ཆ་ཁྱབ་ཀྱི་གཡོག་པོ་བཟུམ་སྦེ་ག་ཅི་སྦེ་མི་འབད་ནི་སྨོ། སེམས་ཅན་དེ་ཚུ་གི་གཡོགཔོ་ག་ཅི་སྦེ་ང་མི་འགྱུར་ནི་སྨོ། འགྱུར་དགོ་ནི་ཨིན་པས་གསུངསམ་མས། ག་ཅི་སྦེ་ཟེར་བ་ཅིན་ང་རང་གི་ཐོག་མ་མེད་པ་ནས་སྐྱབས་དང་མགོན་ཉིད་དུ་གྱུར་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ཡང་ཏེ་སེམས་ཅན་དེ་ཚུ་ལུ་ཡང་ཕན་བཏགས་འོངམ་ད་ལུ་སོ་སོའི་གི་སྐུ་གཟུགས་ལུ་ཡང་ཕངས་སེམས་མེད་པའི་གི་ཐོག་ལས་དེ་སྦེ་མཛད་གནང་མས། ཁོང་ཆ་ཁྱབ་ཀྱིས་ར་དེ་སྦེ་མཛད་པ་ཅིན་ད་རྨོངས་པ་ང་བཟུམ་ཅིག་གིས་ཏེ་ད་སེམས་ཅན་དེ་ཚུ་ལུ་ཡང་ང་རྒྱལ་འབད། སེམས་ཅན་དེ་ཚུ་ལུ་གནོད་པ་བཀལ། ད་ག་ནི་ག་དེ་སྦེ་འབད་ཚུགས་ནི་སྨོ་ཟེར། བྲན་གྱི་དངོས་མི་བྱ་ཟེར། ད་ཨ་ནི་འབདཝ་ད་ལུ་ད་ང་གིས་ག་ཅི་སྦེ་ད་སེམས་ཅན་དེ་ཚུ་གི་གཡོགཔོ་དེ་ང་ག་ཅི་སྦེ་མི་འབད་ནི་སྨོ། འབད་དགོ་ནི་ཨིན་པས་ཟེར་གསུངསམ་མས། གང་དག་བདེ་བས་ཐུབ་ན་དགྱེས་འགྱུར་ཞིང་། གང་ལ་གནོད་ན་མི་དགྱེས་འབྱུང་འགྱུར་བ། དེ་དག་དགའ་བས་ཐུབ་པ་ཀུན་དགྱེས་ཤིང་། དེ་ལ་གནོད་བྱེད་ཐུབ་ལ་གནོད་པར་བྱེད། ཟེར་ག་ལས། གང་དག་སེམས་ཅན་གང་དག་ཟེར་བའི་དོན་དག་ཨིན། སེམས་ཅན་དེ་ཚུ་བདེ་བས་ཟེར་བ་ཅིན་ད་ལུས་དང་སེམས་ལུ་ཡང་བདེ་བ། ཡིད་དགའ་བ་ལུས་བདེ་བ། ད་ཨ་ནི་སྦེ་བྱུང་པ་ཅིན་ཐུབ་རྣམས་དགྱེས་འགྱུར་ཞིང་། ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་རྣམས་ཐུགས་དགྱེས་སྦེ་དེ་སྦེ་འགྱོཝ་ཨིན་གསུངས། སེམས་ཅན་དེ་ཚུ་ལུ་ཡང་བདེ་བ་ཐོབ་པ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཐུགས་དགྱེས་གསུངསམ་མས། ག་ཅི་སྦེ་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་སེམས་ཅན་གྱི་གཉེན་དུ་གྱུར། སེམས་ཅན་གྱི་སྤུན་ཆ་དུ་གྱུར། ཕ་མ་དུ་གྱུར། བུ་ཚ་དུ་གྱུར། ཆ་རོགས་བཟུམ་ཅིག་སྦེ་མནོ་བསམ་བཏང་ཞིནམ་ལས་ཏེ་ད་ཕན་བཏགས་འོང་པས། ཨ་ནི་སྦེ་ད་འདུ་ཤེས་ཁོང་ཆ་ཁྱབ་ལུ་ཡང་འདུ་ཤེས་ཨ་ནི་བཟུམ་ཡོདཔ་ལུ་བརྟེན་ཏེ་གི་སྦེ་ཏེ་ད་སེམས་ཅན་ཕ་ལོ་མ་དེ་ཚུ་ལུས་བདེ་བ་སེམས་སྐྱིད་པ་ལ་སོགས་པ་འབྱུང་འོངམ་ད་ལུ་ཏེ་ཁོང་ཆ་ཁྱབ་ཡང་སེམས་ལུ་དགའ་བ། ཡིད་ལུ་དགའ་བ། ཐུགས་ལུ་ག་ཅི་ལོ་ལུས་སྐུ་གཟུགས་ལུ་བདེ་བ། ཏེ་ཨ་ནི་སྦེ་བྱུང་བས་གསུངསམ་མས། ཐུབ་རྣམས་དགྱེས་འགྱུར་ཞིང་། གང་ལ་གནོད་ན་མི་དགྱེས་འབྱུང་འགྱུར་བ་ཟེར་བ་ཅིན་ག་དེམ་ཅིག་སྦེ་སེམས་ཅན་དེ་ཚུ་ལུ་ཡང་གནོད་པ་དེ་རྐྱབ་སྟེ་ཡར་སོ་དྲགས་བཟུམ་ཅིག་འབད་བ་ཅིན་ཏེ་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་དེ་ཚུ་ཡང་ཐུགས་མི་དགྱེས་པ་ཏེ་དེ་སྦེ་བྱུང་བས་གསུངསམ་མས། ད་སེམས་ཅན་དེ་ཚུ་ལུ་སྡུག་བསྔལ་ལེ་ཤ་ཅིག་མ་ཡོདཔ་གཟིགས་འོང་པ་ཅིན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཡང་ཐུགས་བདེ་ཏོག་ཏོ་མེན་གསུངསམ་མས། དེ་ག་ལས་ད་ཐུགས་སྐྱོ་ཞིནམ་ལས་ཏེ་ད་སེམས་ཅན་གྱི་དོན་དུ་ལུ་ཡང་ཏེ་ད་དཀའཝ་སྤྱད་དེ་སྦེ་མཛད་གནང་དགོ་པས། ད་ཨ་ནི་འབདཝ་ད་ལུ་སེམས་ཅན་དེ་ཚུ་ལུ་ཏེ་ང་བཅས་ཀྱིས་གནོད་པ་བསྐྱལ་ད་རུང་བཟུམ་ཅིག་འབད་བ་ཅིན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཐུགས་མི་དགྱེས་གསུངསམ་མས། དེ་དག་དགའ་བས་ཐུབ་པ་ཀུན་དགྱེས་ཤིང་ཟེར། ད་ཨ་ནི་སེམས་ཅན་དེ་ཚུ་ཏེ་ད་སེམས་དགའ་ལུས་བདེ། ད་ཨ་ནི་འབད་བ་ཅིན་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཡོད་ཚད་ཐམས་ཅད་ཐུགས་དགྱེས། ཨ་ནི་སྦེ་འབད་ཡི་གསུངསམ་མས། ཤིང་དེ་གིས་མ་ཚད་པར་ཐུགས་དགྱེས་པ་གིས་མ་ཚད་པར་དེ་ལ་གནོད་བྱེད་ཐུབ་ལ་གནོད་པར་བྱེད་ཟེར་ག་ལས། སེམས་ཅན་དེ་ཚུ་ལུ་གནོད་པ་དེ་འབད་ད་དྲགས་བཟུམ་ཅིག་འབད་བ་ཅིན་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་དེ་ལུ་ཡང་གནོད་པ་འབད་འབདཝ་ཨིན་གསུངསམ་མས། ད་ཨ་ནི་འབདཝ་ད་ལུ་སེམས་ཅན་ལུ་གནོད་པ་བསྐྱལ་དྲགས་བཟུམ་ཅིག་འབད་བ་ཅིན་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ཡང་ད་གནོད་པ་བསྐྱལ་བསྐྱལཝ་ཨིན། ཟེར་གསུངསམ་མས། ད་ཨ་ནི་འབདཝ་ད་ལུ་ང་བཅས་ཆ་ཁྱབ་ཀྱིས་དུས་རྒྱུན་དུ་ཐུགས་བསམ་བཞེས་དགོཔ་ཅིག་ཡོད་ཨ་ནཱ་ལས་ཕར། ད་རང་གི་གོ་ལ་ཅིག་གྱོན་ཏེ་གི་འབད་ས་ཅི་རུང་སེམས་ཅན་ལུ་གནོད་པ་བསྐྱལ། ལྷམ་མ་རྐངམ་ལུ་ཡང་ལྷམ་ཅིག་བཙུགས་ཏེ་གི་འབད་ས་ཅི་རུང་སེམས་ཅན་ལུ་གནོད་པ་བསྐྱལ། བཞེས་སྒོ་ཅིག་བཟའ་སྟེ་གི་འབད་ས་ཅི་རུང་སེམས་ཅན་ལུ་གནོད་པ་བསྐྱལ། ལཱ་ཅིག་འབད་དེ་གི་འབད་ས་ཅི་རུང་སེམས་ཅན་ལུ་གནོད་པ་བསྐྱལ་ཏེ་གི་སྡོད་ཡི། ཨ་ནི་འབདཝ་ད་ལུ་ཁྱོད་ར་སངས་རྒྱས་དང་བྱང་ཆུབ་སེམས་དཔའ་ལུ་དད་པ་ཡོད་མི་ཅིག་ཨིན་པ་ཅིན། ཏེ་ཨ་ནི་དེ་ཚུ་དེ་ག་དེམ་ཅིག་ཏེ་ག་དེ་དྲག་དྲག་ཅིག་མ་འཛེམ་དགོ་ནི་ཨིན་པས། སེམས་ཅན་ལུ་གནོད་པ་བསྐྱལ་ནི་དེ། ག་ཅི་སྦེ་ཟེརཝ་ད་ལུ་སེམས་ཅན་ལུ་གནོད་པ་བསྐྱལ་དཔ་འདྲཝ་བཟུམ་ཅིག་འབད་བ་ཅིན། ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ཡང་གནོད་པ་བསྐྱལ་བསྐྱལཝ་ཨིན་ཟེར། ཏེ་ཨ་ནཱ་གསུངས་ཏེ་འདུག། དེ་ལ་གནོད་བྱེད་ཐུབ་ལ་གནོད་པར་བྱེད། སེམས་ཅན་འདི་ལུ་ཡང་གནོད་པ་འབད་ད་འདྲཝ་བཟུམ་ཅིག་འབད་བ་ཅིན་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་འདི་ཚུ་ལུ་ཡང་ད་གནོད་པ་འབད་འབདཝ་ཨིན་ཟེར་གསུངསམ་མས། འོང་ཡ། ཇི་ལྟར་ལུས་ལ་ཀུན་ནས་མེ་འབར་བ། འདོད་པ་ཀུན་གྱི་ཡིད་བདེར་མི་འགྱུར་བ། དེ་བཞིན་སེམས་ཅན་གནོད་པ་བྱས་ན་ཡང་། ཐུགས་རྗེ་ཆེ་རྣམས་དགྱེས་པའི་ཐབས་མེད་དོ། ཟེར་ག་ལས། ད་དཔེ་གསུངསམ་མས། དཔེར་ན། ཇི་ལྟར་ན། ད་དཔེ་འབད་བ་ཅིན། ལུས་ལ་ཀུན་ནས་མེ་འབར་བ། དཔེར་ན། ངེ་གི་གཟུགས་ཁ་ལུ་ཡང་ད་འགོ་ལས་འབད་ཞིནམ་ལས་ངེ་གི་གཟུགས་ཁ་ལུ་གནམ་མེད་ས་མེད་ཀྱི་མེ་འབར་ཏེ་སྡོདཔ་མས། ཨ་ནི་མེ་འབར་ཏེ་སྡོད་པའི་གི་སྐབས་སུ་འདོད་པ་ཀུན་གྱི་ཡིད་བདེར་མི་འགྱུར་བ། ང་གཟུགས་ཁ་ལུ་ཡང་མེ་འབར་སྡོདཔ་ད་ལུ་ངེ་གི་གདོང་ཁ་ལུ་ཡང་འདོད་ཡོན་གྱི་ཆོས་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་འདོད་ཡོན་གྱི་ཆོས་ལྔ་པོ་ག་དེ་སྦེ་ལེགས་ཤོམ་ཡོད་དེ་གི་འབད་ས་ཅི་རུང་ངེ་གི་སེམས་འདི་དགའ་བར་མི་འགྱུར་གསུངསམ་མས། ཡིད་བདེར་མི་འགྱུར་བ། ཟེར་ཨིན་པ། ཨིན་པ་དེ་ད། ད་ངེ་གི་གཟུགས་ཁ་ལུ་ཡང་མེ་འབར་ཏེ་གི་སྡོད་པའི་སྐབས་སུ་ལུ་ངེ་གི་གདོང་ཁ་ལུ་ཕམ་འོང་ནོ། སྤུན་ཆ་འོང་རུང་ང་ར་གི་གཉེན་འོང་རུང་གྲོགས་འོང་རུང་དེ་བཟུམ་སྦེ་གི་བཟའ་ནི་འཐུང་ནི་དྲི་ཞིམ་པ་རོ་མངར་བ་རེག་བྱ་དམ་པ་ག་དེ་སྦེ་བསྐྱེད་དེ་གི་འབད་ས་ཅི་རུང་ང་ར་གི་གཟུགས་ཁ་གི་མེ་འདི་མ་ཤི་གི་བར་ན་ལུ་ཏེ་ང་ལུ་སེམས་ལུ་ཡང་དགའ་བ་དང་ལུས་ལུ་བདེ་བ་ཅིག་འབྱུང་ག་མི་འབྱུང་པ་དེ་སྨོ་ཤིག། ཨ་ནི་བཟུམ་སྦེ་གསུངས་མས། དཔེ་དེ་བཞིན་དུ། སེམས་ཅན་གནོད་པ་བྱས་ན་ཡང་། ཐུགས་རྗེ་ཆེ་རྣམས་དགྱེས་པའི་ཐབས་མེད་དོ། ཨ་ནི་འབདཝ་ད་ལུ་དཔེ་དེ་བཟུམ་སྦེ་སེམས་ཅན་ལུ་ཕར་གནོད་པ་ཅིག་བསྐྱལ་འོང་པ་ཅིན་ཐུགས་རྗེ་ཆེན་པོ་རྫོགས་པའི་སངས་རྒྱས་བཅོམ་ལྡན་འདས་དེ་ཐུགས་དགྱེས་པའི་གི་ཐབས་གཞན་མེད་ཟེར་གསུངས་མས། ཨ་ནི་འབདཝ་ད་ལུ་ང་བཅས་ཀྱིས་ནམ་རྒྱུན་དུ་ད་དཀོན་མཆོག་ལུ་མཆོད་པ་དང་མར་ངན་སློང་ལུ་སྦྱིན་པ་འདི་ཚུ་བཏང་བའི་སྐབས་སུ་ཤ་དང་ཁྲག་འདི་ཚུ་བཏང་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་དཔེར་ན་ཨ་ལུ་གིས་ཨ་ལུ་འདི་བསད་ཞིནམ་ལས་ཨ་ལུ་གི་ཤ་འདི་ཟ་བར་ཨའི་འདི་མགྱོནམ་སྦེ་འབོ་འབོཝ་དང་ཅོག་ར་གཅིག་ཟེར་དེ་སྦེ་གསུངས་ཏེ་གི་འདུག། དེ་འབདཝ་ལུ་བརྟེན་ཏེ་ང་བཅས་ཆ་ཁྱབ་ཀྱིས་དཀོན་མཆོག་ལུ་མཆོད་པ་དང་ངན་སློང་ལུ་སྦྱིན་པ་འདི་ཚུ་བཏང་བའི་སྐབས་སུ་ཤ་གི་མཆོད་པ་འདི་ཕུལ་ནི་ཨིན་ན་མ་ཕུལ་ནི་ཨིན་ན་ཏེ་ཁྱོད་ར་ཚུ་མནོ་བསམ་ལེགས་ཤོམ་སྦེ་བཏང་ཟེར་ཞུ་དོ། ཏེ་ཨ་ནཱ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སེམས་ཅན་ཐམས་ཅད་ཀྱི་གཉེན་དུ་གྱུར་པ་ཨིན་ཟེར། སྤུན་ཆ་དུ་གྱུར་པ་ཕ་མ་དུ་གྱུར་པ་བུ་ཚ་དུ་གྱུར་པ་ཨིན། ད་ཨ་ནི་སྦེ་ཁོང་ཆ་ཁྱབ་ཀྱིས་ང་བཅས་སེམས་ཅན་འདི་ཚུ་ལུ་ཡང་ཕ་མ་ཉིད་དུ་གཟིགས་པའི་གི་འདུ་ཤེས་ཡོད་པ་ཅིན་ཏེ་ཨ་ནི་སེམས་ཅན་གྱི་ཤ་ཅིག་བསད་དེ་གི་སྦེ་ཏེ་ད་ཁོང་ཆ་ཁྱབ་ལུ་མཆོད་པ་ཕུལ་བ་ཅིན་ཐུགས་དགྱེས་ནི་མས་ག། ཨིང་སྐད་དུ་མ་སོང་ན་ཀོ་མོན་སེནསི། ད་ཨ་ནི་ཐུགས་བསམ་བཞེས་དགོ་པས་ཟེར་ཞུ་ནི། ང་ཆ་ཁྱབ་ཀྱིས་དཔེ་ཆ་འདི་ཚུ་ནང་ལས་ཕར་དེ་སྦེ་གསུངས་བཞག་ནུག། གསུངས་མི་འདི་ང་བཟུམ་སྦེ་འཇིག་རྟེན་ཕལ་པ་ག་ནི་མ་ཤེས་མི་མེན་པས། ས་ལ་གནས་པའི་གི་བྱང་ཆུབ་སེམས་དཔའ་རྒྱལ་སྲས་ཆེན་པོ་ཞི་བ་ལྷ་གིས་དེ་སྦེ་གསུངས་བཞག་ནུག་ཟེར་ཞུ་ནི། ཁོང་གིས་གསུངས་མི་འདི་ཡང་ཁུངས་དང་རྒྱུ་མཚན་ག་ཅི་མེན་པར་འབད་ཞིནམ་ལས་སངས་རྒྱས་ཀྱིས་གསུངས་བཞག་མི་གི་གསུང་འདི་ཚུ་ལུ་ཁུངས་གཏུགས་ཏེ་གི་སྦེ་མར་གསུངས་གསུངསམ་ཨིན་པས། དེ་གིས་མ་ཚད་པར་ཁོ་ར་ས་ལ་གནས་པའི་བྱང་ཆུབ་སེམས་དཔའ་ཅིག་ཨིན་པ་ལུ་བརྟེན་ཏེ་མངོན་ཤེས་དང་ལྡན་པ་ཅིག་ཨིན་པ་ལུ་བརྟེན་ཏེ་ཨ་ནི་བཟུམ་གྱི་སྐྱེས་བུ་དམ་པ་གིས་གསུངས་བཞག་པའི་གི་གསུང་ལུ་ཡང་དད་པ་དང་ཡིད་ཆེས་ག་ནི་མེད་པར་འབད་ཞིནམ་ལས་དེ་ལས་རང་ནམ་རྒྱུན་དུ་འདོད་པའི་གི་ཡོན་ཏན་ལུ་ཡང་ཆགས་པ་སྐྱེ། དེ་ལས་ད་རང་རྒྱུ་མཚན་དུ་བཟུང་། རང་དགའ་བ་ཅིག་ཡོད་པ་ཅིན་རང་བདེ་བ་ཅིག་ཡོད་པ་ཅིན་བཏུབ་ཟེར་མནོ་བསམ་བཏང་ཞིནམ་ལས་ཏེ་སེམས་ཅན་ལུ་ཡང་གནོད་པ་ཚད་ལས་བརྒལ་བ་ཅིག་ང་བཅས་ཆ་ཁྱབ་ཀྱིས་ད་བཏང་བཏང་ས་ར་ཡོད། ཨ་ནི་འབདཝ་ད་ལུ་ཏེ་སེམས་ཅན་ལུ་ཡང་གནོད་པ་འདི་དུམ་གྲ་རེ་ཏེ་ད་མ་སྤང་ཚུགས་པ་ཅིན་འཛེམ་ཚུགས་པ་ཅིན་ལེགས་ཤོམ་འདུག་ཟེར་ཞུ་ནི། དེ་འབདཝ་ད་ལུ་སེམས་ཅན་ལུ་གནོད་པ་བསྐྱལ་མི་ཆོག་འབད་མི་ཆོག་ཟེར་ཏེ་ངེའི་ཁ་ཐུག་ལས་ཞུ་ནི་ག་ནི་མེད། དེ་འབདཝ་ད་ལུ་འབད་མ་རུངམ་ཨིན་པ་འབད་མ་བཏུབ་ཨིནམ་འདི་སངས་རྒྱས་དང་བྱང་ཆུབ་སེམས་དཔས་གསུངས་བཞག་ནུག། དེ་འབདཝ་ད་འབད་དང་མི་འབད་ཟེར་མི་འདི་ནི་ཁྱོད་ར་གི་རང་དབང་ཨིན། ག་གིས་ཡང་སླབ་ཆོག་མེད། ག་གིས་ཡང་བཀག་ཆ་མེད། ད་རྒྱལ་ཁབ་ཀྱི་ཁྲིམས་ཡོད་པ་ཅིན་ལོ་རྒྱུས་སོ་སོ་ཨིན། འདི་མེན་པ་ཅིན་སངས་རྒྱས་ཀྱི་ཆོས་ཟེར་མི་འདི་སོ་སོ་ལུ་རང་དབང་ཡོད། ཉམས་སུ་ལེན་དང་མི་ལེན་ཟེར་མི་སོ་སོ་གི་རང་དབང་ཨིན། ཨ་ནི་འབདཝ་ད་ལུ་ཁྱོད་ར་སངས་རྒྱས་དང་བྱང་ཆུབ་སེམས་དཔའ་ལུ་དད་པ་ཡོད་མི་ཅིག་ཨིན་པ་ཅིན་ཁོང་གི་གསུང་གི་རྗེས་སུ་འབྲང་ནི་ཨིན་ན་མི་འབྲང་ནི་ཨིན་ན་འདི་ཁྱོད་ར་གི་རང་དབང་ཨིན་ཟེར་སངས་རྒྱས་དང་བྱང་ཆུབ་སེམས་དཔའི་གསུང་འདི་ཁྱོད་ཚུ་ལུ་ཡང་ང་གིས་ག་ཅི་ལོ་དབང་བཙན་འབད་ནི་གི་ཏེ་ད་དེ་སྦེ་ག་ནི་ཡང་མེད་ཟེར་སངས་རྒྱས་ཁོ་རང་རང་གིས་གསུངས་ཤིག། ང་གིས་ཁྱོད་ལུ་ཡང་ཐར་པའི་གི་ཐབས་འདི་སྟོན་གེ། དེ་ལུ་ཡང་འགྱོ་དང་མི་འགྱོ་ཁྱོད་རང་རང་དབང་ཨིན་ཟེར་གསུངས། དེ་ཚུ་ཡང་ཐར་པ་ཐོབ་པའི་གི་ལམ་ཨིན། དེ་གི་ཐོག་ཁ་ལུ་འགྱོ་དང་མི་འགྱོ་ཟེར་མི་འདི་རང་རང་སོ་སོ་གི་ཁེ་དབང་ཨིན། རང་རང་སོ་སོ་གི་ཐོབ་ཐང་ཨིན། དེ་འབདཝ་ད་ལུ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཨ་ནི་སྦེ་ཨིན་ཟེར་གསུངས་བཞག་སྟེ་འདུག། དེ་ལུ་ཡང་གནས་དང་མི་གནས་ཟེར་མི་འདི་ཁྱོད་ར་གི་དབང་ཆ་ཨིན་ཟེར། དེ་འབད་ནི་དེ་གིས་ང་གིས་ཡང་འབད་མི་ཆོག་ཟེར་རྩ་དང་སྤུ་ལས་ར་ཞུ་ནི་མེད། དེ་འབདཝ་ད་འབད་མ་བཏུབ་ཨིན་པས། འབད་མ་རུངམ་ཅིག་ཨིན་པས་སྨ་རེ་ཟེར་མི་ཅིག་ང་གིས་ཡང་ནཱ་བུ་ལུ་གཞན་ཕན་གྱི་བྱང་ཆུབ་ཀྱི་སེམས་ཀུན་ནས་བསླངས་ཞིནམ་ལས་ཞུ་དོ། ཏེ་ད་གསན་དང་མི་གསན་ཟེར་མི་འདི་ཁྱོད་ར་ཚུ་གི་དབང་ཆ་ཨིན་ཟེར་འོ་དེ་སྦེ་ཞུ་ནི། ཐུགས་རྗེ་ཆེ་རྣམས་དགྱེས་པའི་ཐབས་མེད་དོ། ད་ཨ་ནེམ་ཅིག་གིས་གུས་པ་རིགས་པའི་རྒྱུ་མཚན་ཟེར་དེ་འབདཝ་ལུ་བརྟེན་ཏེ་གིས་སྦེ་སེམས་ཅན་འདི་ཚུ་ལུ་ཡང་གུས་ཞབས་འབད་རུང་བ་ཕན་ཐོགས་ཡོད་པ་ད་རྒྱུ་མཚན་ཨ་ནི་ཨིན་གསུངས་མས། ད་མ་གུས་པའི་གི་ནོངས་པ་བཤགས་པ། ད་ཚེ་རབས་འཁོར་བ་ཐོག་མ་མེད་པ་ཚེ་ད་གིན་དུ་བར་དུ་སེམས་ཅན་ལུ་ཡང་གུས་ཞབས་མ་འབད། སེམས་ཅན་ལུ་ཡང་ཕན་མ་བཏགས། སེམས་ཅན་ལུ་ཡང་གནོད་པ་རྐྱང་རྐྱང་བསྐྱལ་སྡོད་པའི་གི་ད་འཛོལ་བ་དང་ནོར་བ་འདི་ཚུ་ད་བཤགས་པ་ཕུལ་ནི་ཨིན་གསུངས་མས་ན། འོང་ཡ། དེ་བས་བདག་གིས་འགྲོ་ལ་གནོད་བྱས་པའི། ཐུགས་རྗེ་ཆེ་གིས་མི་དགྱེས་གྱུར་པ་གང་། སྡིག་དེ་དེ་རིང་སོ་སོར་བཤགས་ཀྱིས། མི་དགྱེས་གང་ལ་དེ་ཐུགས་བཟོད་པར་གསོལ། ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་སེམས་ཅན་ལུ་གནོད་པ་བཀལ་བ་ཅིན་ཐུགས་མི་དགྱེས་པ་དང་ཕན་བཏགས་པ་ཅིན་སེམས་ཅན་སངས་རྒྱས་དང་བྱང་ཆུབ་སེམས་དཔའ་ཐུགས་དགྱེས་པ་ཨིན་པས། རྒྱུ་མཚན་དེ་འབད་ནི་དེ་གིས་ཟེར་མི་དེ་བས། བདག་གིས་འགྲོ་ལ་གནོད་བྱས་པས། ཏེ་ང་གིས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལུ་ཏེ་གནོད་པ་ལེ་ཤ་ཅིག་འབད་དེ་ཡི་ཟེར་མས། དེ་ལས་བརྟེན་ཏེ་གིས་སྦེ་ཐུགས་རྗེ་ཆེ་གིས་མི་དགྱེས་གྱུར་པ་གང་། ཐུགས་རྗེ་ཆེན་པོ་སངས་རྒྱས་དང་བྱང་ཆུབ་སེམས་དཔའ་ཡོད་ཚད་ཅིག་ཐུགས་མི་དགྱེས་པ་དེ་བྱུང་ཡི་ཟེར། ཨ་ནི་བྱུང་བའི་གི་སྡིག་པ་འདི་ཚུ་དེ་རིང་སོ་སོར་བཤགས་ཀྱིས། དུས་དེ་རིང་ནས་བཟུང་སྟེ་ཏེ་ང་གིས་རིམ་པ་བཞིན་དུ་སྦེ་སོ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 ་སྦེ་ཏེ་མར་བཤགས་ནི་ཨིན་གསུངས་མས། མི་དགྱེས་གང་ལ་དེ་ཐུགས་བཟོད་པར་གསོལ། ད་ཨ་ནི་ཐུགས་མི་དགྱེས་ཏེ་ཐུགས་མི་དགྱེས་པ་བྱུང་ཡོད་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ག་ར་གིས་ར་དེ་ལུ་ཡང་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཏེ་གསོལ་བ་བཏབ་མས། དེ་ཐུགས་བཟོད་པར་གསོལ་ཟེར། དེ་བཞིན་གཤེགས་རྣམས་དགྱེས་པར་བགྱི་སླད་དུ། དེང་ནས་ངེས་ཏེ་འཇིག་རྟེན་མགྲོན་དུ་མཆི། ད་ལྟོ་ཚུན་ཚོད་ཏེ་ང་གིས་དེ་བཞིན་གཤེགས་པ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཐུགས་དགྱེས་པའི་གི་ལཱ་ཅིག་ག་ནི་འབད་མ་ཚུགས། ཐུགས་མི་དགྱེས་པའི་གི་ལཱ་ལེ་ཤ་ཅིག་འབད་དེ་ཡི། ཨིན་དེ་གིས་འབད་ས་ཅི་རུང་དུས་དེ་རིང་ནས་བཟུང་སྟེ་ཟེར་ད། དུས་དེ་རིང་ནས་བཟུང་སྟེ་དེ་བཞིན་གཤེགས་རྣམས་དགྱེས་པར་བགྱི་སླད་དུ་ཟེར། དེ་བཞིན་གཤེགས་པ་རྫོགས་པའི་སངས་རྒྱས་བཅོམ་ལྡན་རྣམས་ཐུགས་དགྱེས་པའི་གི་ཆེད་དུ། དེང་ནས་ཟེར་བ་ཅིན་དུས་དེ་རིང་ནས་བཟུང་སྟེ། ངེས་བཏུལ་འཇིག་རྟེན་མགྲོན་དུ་མཆི། ངེས་པར་དུ་རང་གི་སེམས་དེ་བཏུལ། དེ་ལས་གཞན་ལུ་ཡང་ཕན་པའི་གི་ལཱ་འབད། མགྲོན་དུ་མཆི་ཟེར་བ་དུས་དེ་རིང་ནས་བཟུང་སྟེ་སེམས་ཅན་འདི་ཚུ་གི་གཡོག་པོ་བཟུམ་ཅིག་ལུ་འགྱུར་ཞིནམ་ལས་ཏེ་ང་གིས་སེམས་ཅན་འདི་ཚུ་ལུ་ཕན་བཏགས་ནི་གསུངས་མས། ད་ང་བཅས་ར་གི་གཡོག་པོ་འདི་གིས་སྦྱིན་བདག་ལུ་ཕན་ག་དེ་སྦེ་བཏགསཔ་སྨོ། སྦྱིན་བདག་འདི་གིས་ག་སླབ་ས་ཨིན་པ་དེ་གཡོག་པོ་འདི། དཔེ་ཨ་ནི་བཟུམ་སྦེ་དུས་དེ་རིང་ནས་བཟུང་སྟེ་ང་གིས་ཡང་སེམས་ཅན་ཚུ་གི་གཡོག་པོ་ཅིག་བཟུམ་སྦེ་ང་གིས་ཕྱག་ཞུ་ཞིནམ་ལས་སེམས་ཅན་འདི་ཚུ་ལུ་ཕན་བཏགས་ནི་ཨིན་གསུངས་མས། འགྲོ་མང་བདོག་པས་བདག་གིས་ཅིར་འཚོ་གང་། གུམ་ཀྱང་མི་བདོག་འཇིག་རྟེན་མགོན་ཀུན་མཛད། ད་ཨ་ནི་འབདཝ་ད་ལུ་ད་དུས་དེ་རིང་ནས་བཟུང་སྟེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་འགྲོ་བ་ལེ་ཤ་ཅིག་གི་ཡང་ཅིན་མི་གི་དབང་དུ་བཏང་བ་ཅིན་བདོག་པས་ཟེར་བ་ཅིན་ད་ང་བཅས་ཀྱི་ལུས་ཡང་ཡན་ལག་ལེ་ཤ་ཅིག་ཡོད་པའི་ནང་ན་ལས་ཏེ་ཡན་ལག་དམན་ཤོས་འདི་ང་བཅས་རྐངམ་འདི་ཨིན། ཏེ་རྐངམ་འདི་ཨ་ཙི་ཅིག་དམན་པ་གི་ཏེ་ཡན་ལག་སྦེ་བརྩིཝ་མས། ལུས་ཀྱི་ཡན་ལག་ལེ་ཤ་ཡོད་པའི་ནང་ན་ལས་ཏེ་རྐངམ་འདི་དམན་ཤོས་འདི་ཨིན། སྐྱོ་ཤོས་འདི། ད་ཨ་ནི་རྐངམ་འདི་གིས་ཡང་རྐངམ་གི་རྟིངམ་འདི་གིས་ཏེ་གི་མགུ་ཏོ་ཁ་ལུ་ཕར་མནེམ་ཞིནམ་ལས་གནོད་པ་བཀལ་ཏེ་གི་འབད་ས་ཅི་རུང་གསུངས་མས། འགྲོ་མང་བདོག་པས་བདག་གིས་ཅིར་འཚོ་གང་། ཨ་ནི་འགྲོ་བ་མང་པོ་ཅིག་གིས་ལེ་ཤ་ཅིག་གིས་རྐངམ་གིས་ངེའི་མགུ་ཏོ་ཁར་བཞག་ཞིནམ་ལས་ཏེ་འབད་དེ་གི་འབད་ས་ཅི་རུང་། གུམ་ཀྱང་མི་བདོག་འཇིག་རྟེན་མགོན་ཀུན་མཛད་ཟེར་ག་ལས་ཨ་ནི་སྦེ་བཞག་ཞིནམ་ལས་ཏེ་ང་ལུ་བརྡུང་རུང་བརྡུང་། བསད་རུང་བསད། དྲང་རུང་དྲང་། གུམ་ཀྱང་ཟེར་བསད་རུང་བསད། དྲང་རུང་དྲང་། བརྡུང་རུང་བརྡུང་། མི་བདོག་ཟེར་བ་ཅིན་ང་གིས་ལན་མི་རྐྱབ་གསུངས་མས། ད་དུས་དེ་རིང་ནས་བཟུང་སྟེ་སེམས་ཅན་འདི་ཚུ་གིས་ངའི་མགུ་ཏོ་ཁ་ལུ་རྐངམ་བཞག་ཞིནམ་ལས་ང་དྲང་རུང་དྲང་། བརྡུང་རུང་བརྡུང་། བསད་རུང་བསད། ཨ་ནི་གི་ལན་ལུ་ཡང་ང་གིས་ལན་མ་རྐྱབ་པར་འབད་ཞིནམ་ལས་སྡོད་ནི། དེ་འབད་ནི་དེ་གིས་འཇིག་རྟེན་མགོན་ཀུན་མཛད། འཇིག་རྟེན་གྱི་མགོན་པོ། འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་མགོན་པོ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཐུགས་དགྱེས་པར་མཛོད་ཅིག་གསུངས་མས། ཨིན་པ། ད་ཨ་ནི་འབདཝ་ད་ལུ་ད་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་མ་ཤེས་མ་མཐོང་གི་དབང་གིས་ལཱ་ལེ་ཤ་ཅིག་འབད་དེ་ཨིན། ད་དུས་དེ་རིང་ནས་བཟུང་སྟེ་ཏེ་ང་གིས་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཐུགས་དགྱེས་པའི་གི་ཆེད་དུ་ལུ་དམིགས་ཞིནམ་ལས་ད་སེམས་ཅན་དེ་ཚུ་གི་གཡོག་པོ་ཅིག་བཟུམ་སྦེ་ང་གིས་ད་ཕྱག་ཞུ་ནི་ཨིན། དེའི་སྐབས་སུ་སེམས་ཅན་དེ་ཚུ་གིས་ང་ལུ་ཡང་ངེ་གི་མགུ་ཏོ་ཁ་ལུ་རྐངམ་བཞག་ཞིནམ་ལས་དྲང་རུང་དྲང་། བརྡུང་རུང་བརྡུང་། བསད་རུང་བསད། དེ་ལུ་ཡང་ང་གིས་ལན་མ་རྐྱབ་པར་འབད་ཞིནམ་ལས་ཏེ་ད་ཁོང་ལུ་ཕན་བཏགས་འགྱོ་ནི་ཨིན། དེ་འབདཝ་ལུ་བརྟེན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ཟེར་ན་ཡང་འདྲ། འཇིག་རྟེན་གྱི་མགོན་པོ་སངས་རྒྱས་བཅོམ་ལྡན་འདས་ཐུགས་དགྱེས་པར་མཛོད་ཅིག་གསུངས་མས། མགོན་ཀུན་མཛད། ཐུགས་དགྱེས་པར་མཛོད་ཅིག་གསུངས་མས། ད་ཨ་ནེམ་ཅིག་གིས་ད་མ་གུས་པའི་གི་ནོངས་པ་བཤགས་པ་ཟེར་མི་དེ་ཏེ་ཞུ་ཚརཝ་ཨིན་ཟེར་ཞུ་ནི། འོང་ཡ་ད། དེ་ལས་རྩ་བའི་ས་བཅད་གཅིག་རྫོགས་འགྱོཝ་མས་ཨ་ནཱ་ལུ། དེ་ལས་ད་ས་བཅད་གཉིས་པ་དེ་ཨིན་པས། བདག་ཏུ་མཛད་པ་ཟེར་མི་དེ། ད་སྟོན་པས་སེམས་ཅན་བདག་གིར་མཛད་པ་བདག་ཏུ་མཛད་པ་ཟེར་གཉིས་ཡོད་པའི་ནང་ནས་ད་གཉིས་པ་བདག་ཏུ་མཛད་པ་ཟེར་མི་དེ་ཨིན་པས། ད་འདི་སྟོན་པའི་གི་བདག་ཏུ་མཛད་པ་ཟེར་མི་དེ་ག་ཅི་སླབ་སྨོ་དོན་དག། སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ཟེར་ན་ཡང་འདྲ། ལྷག་པར་དུ་སངས་རྒྱས་ཀྱིས་སེམས་ཅན་དེ་ཚུ་ག་ར་བདག་འཛིན་འཐབ་པའི་གསུངས་མས། རང་གི་ཕ་མ་ཅིག་བཟུམ་སྦེ་བདག་འཛིན་འཐབ། རང་གི་བུ་གཞི་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཆ་རོགས་འབད་དེ་གིས་བདག་འཛིན་འཐབ། ཨ་ནི་སྦེ་འབད་ནི་ཡོད་གསུངསམ་མས། འགྲོ་བ་འདི་ཀུན་ཐུགས་རྗེའི་བདག་ཅན་དེས། བདག་ཏུ་མཛད་པ་འདི་ལ་ཐེ་ཚོམ་མེད། འགྲོ་བ་འདི་ཀུན་ཟེར་བ་ཅིན་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ཐུགས་རྗེའི་བདག་ཅན་དེས་ཟེར་བ་ཅིན་ཐུགས་རྗེ་ཆེན་པོ་སྙིང་རྗེ་ཆེན་པོ་རྫོགས་པའི་སངས་རྒྱས་བཅོམ་ལྡན་འདས་དེས་གསུངསམ་མས། བདག་ཏུ་མཛད་པ་འདི་ལ་ཐེ་ཚོམ་མེད་ཟེར་བ་ཅིན་ཕར་བདག་འཛིན་འཐབ་ཞིནམ་ལས་ད་ཕན་པ་མཛད་མི་འདི་ལུ་ཡང་ཐེ་ཚོམ་རྩ་དང་པོ་ལས་མིན་འདུག་གསུངསམ་མས། བདག་ཏུ་མཛད་པ་འདི་ལ་ཐེ་ཚོམ་མེད། འགྲོ་བ་རིགས་དྲུག་སེམས་ཅན་ཐམས་ཅད་ཐུགས་རྗེ་ཆེན་པོ་སངས་རྒྱས་བཅོམ་ལྡན་འདས་ཀྱིས་བདག་འཛིན་འཐབ་མི་འདི་ལུ་ཡང་ཐེ་ཚོམ་རྩ་དང་པོ་ལས་ར་མིན་འདུག་གསུངསམ་མས། དེ་འབད་ནི་དེ་གིས་སེམས་ཅན་ངོ་བོར་མཐོང་བ་འདི་དག་ནི། མགོན་དེ་དག་ནི་ཅི་ཕྱིར་མགོན་མི་བྱེད། དེ་འབད་ནི་དེ་གིས་ད་ལྟོ་ང་བཅས་ཆ་ཁྱབ་ཀྱིས་ཕར་བལྟ་འོངམ་ད་ལུ་རང་གི་དགྲ་སྦེ་མཐོང་རུང་མཐོང་། སེམས་ཅན་མ་ཤེས་མ་མཐོང་པ་སྦེ་མཐོང་རུང་མཐོང་། ག་དེ་སྦེ་མཐོང་རུང་། གཙོ་བོ་ད་ལྟོ་སེམས་ཅན་ཟེར་བ་ཅིན་ང་བཅས་སངས་མ་རྒྱས་པའི་གི་སེམས་ཅན། ལྷག་པར་དུ་མ་བྱང་ཆུབ་སེམས་དཔའ་མ་ཡིན་པ་ང་བཅས་མ་ད་ག་ཅི་སྨོ་ལམ་བཟུམ་ཅིག་འབད་བ་ཅིན་ད་ཚོགས་ལམ་ནས་མར་ཐོན་མི་གི་འདི་ཚུ་ལུ་ཡང་སེམས་ཅན་ཟེར། ལྷག་པར་དུ་ང་བཅས་འཇིག་རྟེན་གྱི་སྐྱེ་བོ་ཕོ་མོ་འདི་ཚུ་སེམས་ཅན་ཨིན། ད་ཨ་ནི་སེམས་ཅན་ངོ་བོར་མཐོང་བ་འདི་དག་ནི་ཟེར་ཨ་ནི་སེམས་ཅན་གྱི་ངོ་བོ་ལུ་མཐོང་བ་ཟེར་བ་ཅིན་སེམས་ཅན་ཉིད་དུ་མཐོང་བ། སེམས་ཅན་གྱི་རང་བཞིན་ཉིད་དུ་མཐོང་བ་འདི་ཚུ་ཡང་མགོན་དེ་དག་ནི་ཅི་ཕྱིར་མགོན་མི་བྱེད་ཟེར་བ་ཅིན་དོན་ངོ་མ་འདི་ལུ་འདི་ཚུ་ག་ར་སངས་རྒྱས་ཨིན་གསུངསམ་མས། མགོན་དེ། སེམས་ཅན་ངོ་བོར་མཐོང་བ་འདི་དག་ཉིད་ཟེར་བ་ཅིན་སེམས་ཅན་གྱི་ངོ་བོ་ལུ་མཐོང་བའི་གི་སེམས་ཅན་འདི་ཚུ་ཡང་མགོན་དེ་ཟེར་བ་ཅིན་དོན་ངོ་མ་འདི་ལུ་སངས་རྒྱས་ཨིན་གསུངསམ་མས། མགོན་དེ་དག་ནི་ཅི་ཕྱིར་མགོན་མི་བྱེད། ད་ནི་སངས་རྒྱས་ཀྱི་རང་བཞིན་ཅིག་ཨིན་པ་ལུ་བརྟེན་ཏེ་ཅིའི་ཕྱིར་མགོན་མི་བྱེད། རྒྱུ་མཚན་ག་ཅི་སྦེ་ཨ་ནི་སེམས་ཅན་འདི་ཚུ་ལུ་གུས་ཞབས་མི་འབད་ནི་སྨོ། གུས་ཞབས་འབད་དགོ་ཟེར་གསུངསམ་མས། ད་ཨ་ནི་སྦེ་ང་བཅས་ད་ལྟོ་ང་ལྟཝ་ད་ལུ་ད་མཐོང་སྣང་ལུ་ལྟཝ་ད་ལུ་རང་གི་དགྲ་སྦེ་མཐོང་པས། སྤུན་ཆ་སྦེ་མཐོང་པས། དེ་ལས་དུད་འགྲོ་སྦེ་མཐོང་པས། ཨིན་དེ་གིས་འབད་ས་ཅི་རུང་དོན་ངོ་མ་ལུ་དེ་ཚུ་ག་ར་སངས་རྒྱས་ཨིན་ཟེར། ག་ཅི་སྦེ་ཟེརཝ་ད་ལུ་ད་སངས་རྒྱས་ཀྱི་སྙིང་པོ་བདེ་གཤེགས་སྙིང་པོ་དེ་ད་སེམས་ཅན་ཀུན་ལུ་ཁྱབ་སྟེ་གི་ཡོད་ཟེར། ཨིན་རུང་ཡང་གློ་བུར་ཉོན་མོངས་པ་གི་སྒྲིབ་པ་གིས་སྒྲིབ་ཞིནམ་ལས་ཏེ་དེ་སྦེ་སྡོད་དོ་མ་གཏོགས་ཕྱི་པོ་ལུ་དོན་ངོ་མ་ལུ་མནོ་བསམ་ལེགས་ཤོམ་སྦེ་བཏང་པ་ཅིན་སེམས་ཅན་ཐམས་ཅད་ཏེ་སངས་རྒྱས་ཨིན་ཟེར་དེ་སྦེ་གསུངས་ཏེ། དེ་འབད་ནི་དེ་གིས་ཏེ་ད་ཅི་ཕྱིར་གུས་མི་བྱེད། ག་ཅི་སྦེ་སེམས་ཅན་དེ་ཚུ་ལུ་ཡང་གུས་པ་མི་ཞབས་གུས་ཞབས་མི་འབད་ནི་སྨོ། ག་ཅི་སྦེ་ཕན་མི་བཏགས་ནི་སྨོ། ཕན་བཏགས་དགོ་པས་ཟེར་གསུངས་མས། འོང་ཡ་ད་ཨ་ནེམ་ཅིག་གིས་བདག་ཏུ་མཛད་པ་ཟེར། ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་སེམས་ཅན་དེ་ཚུ་ག་ར་ལུ་རང་གི་གཉེན་ཅིག་བཟུམ་སྦེ་ཕམ་ཅིག་བཟུམ་སྦེ་བུ་ཚ་ཅིག་བཟུམ་སྦེ་ཏེ་བདག་འཛིན་འཐབ་གནང་བས། དེ་འབདཝ་ལུ་བརྟེན་ཏེ་ཏེ་ད་ད་ལྟ་ལྟཝ་ད་ལུ་སེམས་ཅན་སྦེ་མཐོང་སྟེ་འབད་ས་ཅི་རུང་དོན་ངོ་མ་ལུ་སངས་རྒྱས་ཀྱི་རང་བཞིན་ཨིནམ་ལུ་བརྟེན་ཏེ་ད་ཨ་ནི་དེ་ཚུ་ལུ་ཡང་ང་བཅས་ཆ་ཁྱབ་ཀྱིས་གུས་ཞབས་དང་ཕན་པ་ཏེ་དེ་སྦེ་འབད་དགོ་ཟེར་འོ་གསུངས་མས། ད་ཨ་ནེམ་ཅིག་གིས་བདག་ཏུ་མཛད་པ་ཟེར་མི་དེ་ཞུ་ཚརཝ་ཨིན། ཡ་ད་ཨ་ནེམ་ཞུཝ་ད་ལུ་ད་ང་བཅས་ཨ་གཉིས་པ་སངས་རྒྱས་ལ་དད་པས་དེ་ལ་གུས་པར་བྱ་བ་ཟེར་མི་དེ་ཡང་ཨ་ཙི་སྦེ་ཞུ་ཚརཝ་ཨིན། ད་སངས་རྒྱས་ལ་དད་པས་དེ་ལ་གུས་པར་བྱ་བ་ཟེར་མི་གི་དོན་ཚན་དེ་ཞུ་ཚར་ཡི་ཟེར་ཞུ་ནི་ཡ། འོང་ཡ་ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་དགོ་ནི་སྦེ་ཏེ་ནངས་པ་ང་བཅས་ཏེ་ད་བཟོད་པའི་ལེའུ་དེ་ཏེ་མར་མཇུག་བསྡུ་སྦེ་ཏེ་ཞུ་ནི་ཨིན་ཟེར་ཞུ་དོ། འོང་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་